གཙང་པ་རྒྱ་རས་ཁོ་རའི་གི་འགྲོ་དོན་འཕྲིན་ལས་འདི་རྒྱ་ཆེ་བའི་རྒྱུ་མཚན་གྱིས་དེའི་གི་སྐབས་ལུ་གཙང་པ་རྒྱ་རས་ཀྱི་སློབ་མ་མ་གྱུར་པ་མེད་པ་ལྟ་བུ་བོད་གངས་ཅན་གྱི་ལྗོངས་ནང་ལུ། ཨ་ནི་སྦེ་ཨིནམ་ལས་བརྟེན་ཏེ་མི་ཕྱེད་འབྲུག་པ་ཟེར། ཏེ་མི་ཕྱེད་འབྲུག་པ་ཟེར་མི་འདི་ཏེ་ང་བཅས་ར་ཆོས་ལུགས་འབྲུག་པ་བཀའ་བརྒྱུད་ཀྱི་རྗེས་སུ་ཞུགས་མི་འདི་ཚུ་མས། འབྲུག་ཕྱེད་སྤྲང་པོ་ཟེརཝ་ལུ་ད་ཨ་ནི་ཆོས་ལུགས་འབྲུག་པ་བཀའ་བརྒྱུད་ཀྱི་རྗེས་སུ་ཞུགས་མི་འདི་དང་ཆ་མཉམ་ར་ཏེ་སྤྲང་པོ་ཨིན་ཟེར་མི་འདི་འཇིག་རྟེན་ཆོས་བརྒྱད་ལུ་ཏེ་རེ་བ་མ་ཆགས་པར་ཏེ་ང་བཅས་ར་ཚེ་འདི་གི་སྣང་བ་འདི་ལུ་ཞེན་པ་ག་ནི་མེད་པར་ཆོས་བརྒྱད་རྡོག་རྫིས་སུ་བྱས་ཏེ་གི་སྦེ་ཏེ་ལུས་ལོངས་སྤྱོད་དང་བཅས་པ་ལུ་ཆགས་ཞེན་ག་ནི་མེད་པར་དམ་པའི་གི་ཆོས་ཁོ་ན་སྒྲུབ། དབེན་པའི་གི་རི་ཁྲོད་གངས་ཁྲོད་རྫ་ཁྲོད་འདི་ཚུ་ལུ་ཡང་ཉམས་ལེན་སྙིང་པོ་གཙོ་བོ་བཏོན་ཏེ་གི་སྦེ་ཏེ་འགྱོ་མི་གི་ཏེ་རིགས་ཅིག་འབད་ནི་འདི་གིས་འབྲུག་ཕྱེད་སྤྲང་པོ་ཐོན་མི་འདི་ཨ་ནི་མས་ལགས། འབྲུག་ཕྱེད་སྤྲང་པོ་ཐོན་མི་འདི་ཡར་འབྲུག་པའི་གི་གྲལ་ཁར་འཛུལ་ཅི་ཡོད་མི་ཆ་མཉམ་ར་ཏེ་ཡར་འབྲུག་པའི་དགོན་པ་འདི་ཚུ་ནང་བཞག་དགོ་ཟེར་བའི་ལོ་རྒྱུས་མེན་པ་ཤིམ་ད། ད་ཨ་ནི་འབྲུག་ཕྱེད་སྤྲང་པོ་འབད་མི་འདི་དེ་ལས་ང་བཅས་ར་ཆོས་ལམ་དུ་ལོངས་ཏེ་གི་སྦེ་ཏེ་ཆོས་ཆོས་བཞིན་དུ་བྱེདཔ་ད་ལུ་ཏེ་ང་བཅས་ར་འཇིག་རྟེན་འཁོར་བའི་འདུ་འཛི་བྱ་བཞག་འདི་ཚུ་སྙིང་པོ་མེད་པར་རྟོགས། འཁོར་བ་ངེས་འབྱུང་སྐྱོ་ཤས་དེ་དག་ཐམས་ཅད་ལས་བརྟེན་ཏེ་གི་འཁོར་བ་སྙིང་པོ་མེད་པ། འཁོར་བ་སྙིང་པོ་མེད་པའི་སྒང་ལས་འཁོར་བའི་གི་བྱ་བ་འདི་ཚུ་ལུ་ཚོང་སོ་ནམ་ཨ་ནི་འདི་ཚུ་གི་བྲེལ་བ་ག་ནི་མེད་པ། ལྟོ་གོས་ཆོས་གསུམ་ལུ་ཞེན་པ་མེད་པ། ཏེ་འགྱོཝ་ད་ལུ་ཏེ་སྤྲང་པོ་འགྱོཝ་ཨིན་མས། འབྲུག་ཕྱེད་སྤྲང་པོ། སྤྲང་ཕྱེད་གྲུབ་ཐོབ་ཟེར་གོ་ལས་ཨ་ནི་སྤྲང་པོ་གི་ཉམས་ལེན་འདི་ཏེ་ལེགས་ཤོམ་སྦེ་འབད་བ་ཅིན་མཐར་ཐུག་གི་འབྲས་བུ་འདི་གྲུབ་ཐོབ་ཨིན་ཟེར་མས་ཨིན་མས། སྤྲང་པོ་ཡིན་ཚད་ཅིག་ཆ་མཉམ་ར་གྲུབ་ཐོབ་ཨིན་ཟེར་ལོ་རྒྱུས་མེན་པ་ཤིམ་ད། སྤྲང་པོ་ལུ་སྤྲང་པོ་ཁག་འདུག་པ། བསོད་ནམས་དང་བསོད་བདེ་བསོད་ནམས་མེད་ཟ་ནི་འཐུང་ནི་མེད་པའི་སྤྲང་པོ་ཅིག་ཡོད་ལགས། བར་ན་ཁོ་ལུ་བཤད་ལྷོམ་རྐྱབ་ཟ་སྡོད། ལཱ་འབད་གེ་ཟེར་བ་ཅིན་ལཱ་མ་ནུམ། ཚོང་རྐྱབ་པ་ཅིན་མ་རྩ་མེད། ཏེ་ཚེ་སྔོན་གྱི་བསོད་ནམས་མེད་པར་ཏེ་སྤྱང་ཀ་འགྱོ་མི་གི་སྤྲང་པོ་གི་རིགས་ཅིག་ཡོད་ཟེར་ཞུ་ནི། ཏེ་ད་རེས་ཀྱི་སྤྲང་པོ་འདི་དེ་སྦེ་མེན། རང་ལུ་ཡོད་མི་འདི་ཆེད་དུ་ཕར་སྤང་སྟེ་གི་སྦེ་ཚོང་དང་སོ་ནམ་འཇིག་རྟེན་གྱི་བྱ་བ་ལུ་མ་ཞེན་པར་དེ་དག་སྙིང་པོ་མེད་པར་ཤེས་ཏེ་གི་སྦེ་ཏེ་ལྟོ་གོས་གྱོང་འདི་ལྟོ་གོས་གཏམ་གསུམ་ལུ་བཞག་སྟེ་གི་སྦེ་ཚེ་འདི་གི་ལྟོ་གོས་གཏམ་ཁ་ཟ་ནི་གི་ལྟོ་ཡི་གི་ཆེད་དུ་ལུ་ང་བཅས་ཀྱིས་ཏེ་ཚེ་འདི་ལུ་ཞེན་མི་ཨིན་ལགས། གཟུགས་ཁར་གྱོན་ནི་གི་གོ་ལ་གི་ཆེད་དུ་ལུ་ཚེ་འདི་ལུ་ཞེན་མི་ཨིན། གཏམ་སྙན་གྲགས་ཀྱི་ཆེད་དུ་ལུ་ང་བཅས་ཚེ་འདི་ལུ་ཞེན་པ་འགྱོཝ་ཨིན། ཨ་ནི་འབད་ནི་ལྟོ་གོས་གཏམ་གསུམ་ལུ་གྱོང་བཀུར་བའི་སྒང་ལས་དེ་ལས་སྤྲང་པོ་ཟེར། ད་ཨ་ནི་ལྟོ་གོས་གཏམ་གསུམ་ལུ་གྱོང་བཀུར་ཏེ་གི་སྦེ་ཏེ་ཡར་ང་ར་གོང་དུ་བཤད་ཅི། ཏེ་ང་བཅས་ར་གི་ཏེ་འབྲུག་པ་བཀའ་བརྒྱུད་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལས་མར་བརྒྱུད་པའི་གདམས་ངག་སྡོང་པོ་གསུམ་སྒྲིལ། ཕ་ཆོས་གདམས་ངག་སྡོང་པོ་གསུམ་སྒྲིལ་དེ་ལུ་ཉམས་ལེན་རྩེ་གཅིག་ཏུ་འབད་དེ་གི་སྦེ་རིའི་བུ་བྱས་ན་བུན་གྱི་གོས་གྱོན། གྱོང་ལྟོ་གོས་གཏམ་གསུམ་ལུ་བཀུར་ལོ་ཟེར། ཏེ་སྔོན་གྱི་བཀའ་བརྒྱུད་གོང་མ་འདི་ཚུ་གི་ཞལ་རྒྱུན་ཨ་ནི་སྦེ་ཨིན་པས། ད་ཨ་ནི་གི་རྗེས་སུ་འཇུག་ད་ལུ་ཏེ་གྲུབ་པ་ཐོབ། རང་དང་བསྟུན་པའི་གི་འབྲས་བུ་ཅིག་ཐོབ་འགྱོཝ་ད་ལུ་སྤྲང་པོ་ཕྱེད་གྲུབ་ཐོབ་ཟེར། སྤྲང་ཕྱེད་གྲུབ་ཐོབ་ཏུ་ཀུན་ལ་རླུང་ལྟར་གྲགས་པ་ཡིན་ཟེར། གྲགས་སོ་ཟེར་ཨིན་མས།